ང་གི་ཁྱིམ་ནང་གི་ཨར་ཀུན་དཀའ་ཐབས་ལེ་ཤ་ཅིག་ཡོད་པའི་གྲས་ལས་དུམ་གྲ་ཅིག་ཞུ་ནི། རང་གི་ཁྱིམ་གྱི་སྒོ་གནས་ཆ་དང་ལྡེ་མིག་གསུམ་ཆ་ར་སྒྲིང་སྒྲི་དགོཔ་ཨིན། སྒོ་སྒྲིང་སྒྲི་ཡོད་པའི་གུ་ལུ་ལྡེ་མིག་ཨིན་ཊར་ལོག་བཙུགས་པ་ཅིན་ནང་ན་མི་ཡོད་ག་མེད་ག་མ་ཤེསཔ་ལས་བརྟེན་ཕན་ཐོགས་ཐེབས་ཡོད། འབད་ཚུགས་པ་ཅིན་སི་སི་ཀེམ་ར་དང་བར་གླར་ཨ་ལམ་བཙུགས་པ་ཅིན་ཨརཝ་གིས་ཨརཝ་རྐྱབ་ས་གི་ས་གནས་ལས་ཁྱིམ་གྱི་ཇོ་བདག་ཚུ་ལུ་བརྡ་འཕྲིན་ནང་བརྡ་འཕྲིན་མེ་སེཇ་འོངམ་ཨིན། ཁྱིམ་གྱི་ལྡེ་མིག་པོ་འདི་རྐངམ་ཆ་ས་གི་གདན་གྱི་འོག་ལུ་སྒོ་གི་ལྟག་ལུ་མེ་ཏོག་གི་རྫམ་ལ་སོགས་པ་ཚུ་ནང་ལས་ཕར་སྦ་བཞག་ནི་མི་འོང་། རང་གི་ཁྱིམ་རང་རྐྱང་ཨིན་པ་ཅིན་ཁྱིམ་གྱི་མཐའ་འཁོར་ཚུ་ནང་ལས་ཕར་རྩིགཔ་གི་ར་བ་རྐྱབ་ནི་དང་ཁྱིམ་གྱི་འཛུལ་སྒོ་ཚུ་ཡང་སྒྲིང་སྒྲི་སྦེ་བཟོ་དགོ། རང་གི་རྒྱུ་ཅ་ལ་དང་ཏི་རུ་ལེ་ཤ་སྦེ་ཡོད་པ་ཅིན་ཁྱིམ་ནང་མ་བཞག་པར་དངུལ་ཁང་ནང་བཙུགས་གནང་། ནམ་ར་འབད་རུང་རང་ངལ་གསོ་འགྱོ་བའི་སྐབས་ལུ་བློ་གཏད་པའི་ཁྱིམ་ཚང་ཅིག་ལུ་སླབ་བཞག་དགོཔ་འདི་གནམ་མེད་ས་མེད་ཁག་ཆེ། ངལ་གསོ་འགྱོ་བའི་ལོ་རྒྱུས་འདི་ཚུ་འབདན་མི་གཞན་ག་ལུ་ཡང་ཁྱབ་བསྒྲགས་འབད་ནི་མི་འོང་། ཁྱིམ་གྱི་སྒོ་གུ་ཇ་བལྟ་ནི་གི་དོན་ལས་སི་པའི་ཧོལ་ཟེར་མི་འདི་བཙུགས་བཞག་པ་ཅིན་ནང་ན་ལས་ཕྱི་ཁར་བལྟཝ་ད་ག་འོངམ་ཨིན་ན་ཤེས་ཚུགསཔ་ཨིན། སྣུམ་འཁོར་ཨརཝ་ཤོར་བའི་སྐོར་ལས་ཞུ་བ་ཅིན་ཁྱེད་ཆ་ཁྱབ་ཀྱིས་ནམ་ར་འབད་རུང་སྣུམ་འཁོར་ནང་ཁག་ཆེ་བའི་ཅ་ལ་ཚུ་བཞག་ནི་མི་འོང་། སྣུམ་འཁོར་གྱི་སྒོ་དྲིལ་དང་སྒོ་འདི་ཚུ་ལེགས་ཤོམ་སྦེ་བསྡམ་བཞག་དགོ། སྣུམ་འཁོར་ཚུ་ནང་སྣུམ་འཁོར་ཚོར་འཕྲུལ་བེ་ཀར་སེན་སར་ཟེར་མི་འདི་བཙུགས་གནང་། ཕྱི་རུ་སྣུམ་འཁོར་བཞགཔ་ད་མི་སྡེ་ཚུ་གི་ས་གོ་ཚུ་ནང་བཞག་གནང་། གློ་བུར་གྱི་ཨང་གྲངས་འགག་སྡེ་ལུ་113། སྣུམ་འཁོར་བརྡ་དོན་ཊ་ཕིག་111། དེ་ལས་མེ་རྐྱེན་ཕ་ཡར་གྱི་སྐབས་11ཀླད་ཀོར་ཚུ་ཤེས་དགོཔ་ཁག་ཆེཝ་ཨིན། མཇུག་ར་ཨར་ཀུན་བཀག་ཐབས་འབད་ནི་གི་ཐབས་ཤེས་དང་འཕྲུལ་ཆས་ཀྱི་སྐོར་ལས་ཐེབས་ཤེས་ནི་གི་དོན་ལུ་ཉེ་འདབས་ཀྱི་འགག་སྡེ་ལུ་དང་ཡང་ན་ sbcpd@rbp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀའ་དྲིན་ཆེ།